ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་བཟུམ་ཅིག་ནང་ལུ་འབད་བ་ཅིན་ཏེ་ད་རིས་ནཱ་ཏེ་སྦྱིན་བདག་ཚེ་རིང་རྡོ་རྗེ་གི་ཁ་ཐུག་ལས་སྦེ་ཏེ་ང་བཅས་ར་ནཱ་ཏེ་སྤུ་ན་ཁ་རྫོང་ཁག་འོག་གི་ད་ལོ་བི་ས་གི་ནང་ལུ་སྦེ་ཏེ་འབྲུག་ཨོར་གེ་ནིག་བིས་ཀིཊ་ཟེར་འདི་གཙོ་ར་ཏེ་ང་བཅས་ར་འབྲུ་སྣ་དགུ་ལས་བརྟེན་པའི་གི་ང་བཅས་ར་ནང་འཁོད་ལས་ཐོན་པའི་གི་ད་ཁབ་ཟས་ཀྱི་རིགས་འདི་ཚུ་བཟོ་དོ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་སྦྱིན་བདག་ཚེ་རིང་རྡོ་རྗེ་ཁོ་ར་གི་ཁ་ཐུག་ལས་ག་དེ་སྦེ་མནོ་བསམ་ཅིག་བཏང་སྟེ་གི་སྦེ་འདི་ཚུ་ཏེ་ང་བཅས་ར་བཟོ་ནི་འགོ་བཙུགས་ཡི་ག། ད་འདི་ཚུ་ལཱ་འབད་བའི་གི་ནམ་དུས་ལུ་ཏེ་འདི་ནང་ལུ་ཏེ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ཏེ་དོན་ཚན་འདི་གུ་གཞི་བཞག་སྟེ་གི་ང་བཅས་ནཱ་ལས་མར་ཏེ་དྲི་ལན་འདི་ཚུ་འབད་དེ་གི་སྦེ་ནཱ་ལས་མར་ཕུལ་འོང་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་ད་ཁབ་ཟས་ཀྱི་རིགས་འདི་ཚུ་བཟོ་ནི་གི་ཟེར་འབདཝ་ད་ལུ་ནཱ་གིས་མནོ་བསམ་ཅིག་ག་དེ་སྦེ་བཏང་སྟེ་གི་སྦེ་ཏེ་ག་དེ་སྦེ་ད་འདི་ཚོང་འབྲེལ་གྱི་ཏེ་ལས་སྣ་ཅིག་སྦེ་ཏེ་ག་དེ་སྦེ་འགོ་བཙུགས་ཡི་ག། དང་པ་ར་ཨ་ནི་ཅིག། ལགས་སོ། བཀའ་དྲིན་ཆེ་ལགས། ད་མ་པ་ཁབ་ཟས་བཟོ་དགོ་མི་དམིགས་ཡུལ་འདི་ད་གཙོ་བོ་ང་གི་སེམས་ཁ་ལས་ད་དང་པ་ལྷོདཔ་ད་ང་བཅས་མི་སེར་སོ་ནམ་པ་འདི་ཚུ་ལགས། ད་ང་བཅས་མི་སེར་སོ་ནམ་པ་འདི་ཚུ་དཀར་གྱི་ལཱ་འབད་མི་ནག་གི་ལཱ་འབད་མི་ད་ག་ཅི་ར་འབད་རུང་ད་ཨ་ནི་འདི་ཚུ་གི་དམིགས་ཡུལ་ཅིག་བསྐྱེད་དེ་གི་སྦེ་ང་བཅས་རའི་རྒྱལ་ཁབ་ཆུང་ཀུ་ཅིག་ནང་ལུ་ད་འབད་རུང་འཇིག་རྟེན་དཔྱེ་གཏམ་འདུག་སྨོ་ལགས། ད་འབདཝ་སྨོ་བཏགས་ཟེར་སླབ་དོ་བཟུམ་སྦེ་ང་ར་གི་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ང་གིས་ཁབ་ཟས་ཅིག་བཟོ་སྦེ་འབྲུག་མི་ཡོངས་ལུ་ཕུལ་ཚུགས་པ་ཅིན་ཏེ་ང་བཅས་རའི་ཕྱི་རྒྱལ་ཁབ་ནང་ལས་ཐོན་མི་གི་ཁབ་ཟས་འདི་དམ་ཅིག་གིས་ག་དེ་སྦེ་བཟོ་དོ་ག་ཏེ་འབྲུག་མི་ཡོངས་ག་ར་གིས་མཁྱེན་ས་ཨིན་ཟེར་ཞུ་དོ་ལགས། ཏེ་ང་ར་གི་ཁ་ཐུག་ལས་ག་དེ་དྲག་དྲག་ནཱ་ལུ་བཟོ་བའི་སྐབས་སུ་ལུ་མ་བཏུབ་བཏུབ་སྦེ་བཙོང་དོ་དང་ལྡནམ་སྦེ། ཏེ་གཉིས་པ་ལྷོདཔ་ད་ལུ་ང་བཅས་ར་འདི་ནང་ལུ་འབྲུག་ཨོར་གེ་ནིག་ཟེར་སླབ་དགོ་མི་དམིགས་ཡུལ་འདི་ད་འདི་ནང་ལུ་ང་བཅས་ཀྱིས་ཀེ་མི་ཀལ་འདི་ཚུ་ག་ནི་ཡང་མ་བླུག་པར་སྦེ་ད་ང་བཅས་ར་གིས་བཙོང་བཏུབ་བཏུབ་སྦེ་ད་འདི་ནང་ལུ་ག་ཅི་དང་ག་ཅི་བླུག་དོ་ཟེར་སླབ་པ་ཅིན་ཏེ་ང་བཅས་ར་གི་དཀར་ནག་དེ་ལས་ཆུམ་མ་ང་བཅས་ཀྱིས་འདི་ཕྱེ་སྦེ་འཐག། དེ་ལས་ཕྱེ་སྦེ་འཐགཔ་ཅིག་དེ་ལས་ང་བཅས་ཀྱིས་འདི་ཕར་མེ་འཕྲུལ་ནང་བཙུགས་ཏེ་གི་སྦེ་ཏེ་ཁབ་ཟས་སྦེ་བཟོ་དོ་ཟེར་ཞུ་དོ་ལགས། ཏེ་འབྲུ་སྣ་དགུ་གི་རིགས་འདི་ཚུ་ད་རིས་ད་ལྟོ་ནཱ་གིས་སླབ་དོ་བཟུམ་སྦེ་ད་འདི་ལས་བརྟེན་ཏེ་གི་སྦེ་ང་བཅས་ར་ཏེ་ཁབ་ཟས་འདི་ཚུ་བཟོ་དོ་ཨིན་མས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ད་ཚོང་འབྲེལ་འཐབ་སྟེ་གི་སྦེ་གཞན་ཁ་ལས་ཏེ་ག་དེ་སྦེ་ར་ཉོ་དོ་ག། འདི་ནང་ལུ་མ་དངུལ་འབད་བ་ཅིན་ག་དེ་སྦེ་སྤྲོད་དོ་ག། ཏེ་འདི་ཚུ་ག་དེ་སྦེ་ཨིན་ལགས། ནཱ་ལས་ར་ཐོབ་ཚུགས་ག་ལགས་ག་ར། ལགས་བཀའ་དྲིན་ཆེ་ལགས། གནམ་མེད་ས་མེད་དྲི་བ་ལེགས་ཤོམ་མས་ཟེར་ཞུ་དོ་ལགས། ད་མ་གཞི་ངེ་གི་ཨ་ནི་བིས་ཀུཊ་གི་ཕེཀ་ཊི་རི་འགོ་བཙུགསཔ་ད་ལུ་ད་རུང་NCGS དང་CSI མཉམ་རུབ་ཀྱི་ཐོག་ལས་སྦེ་གྲོགས་རམ་འབད་ཡི་ཟེར་ཞུ་དོ་ལགས། ད་NCGS གི་རུང་དམིགས་ཡུལ་འདི་ང་བཅས་མ་ཤེས་མི་ལུ་སྟོན་བྱིན། གྱོན་མ་ཤེས་མི་འདི་ལུ་གྱོན་བྱིན། ཏེ་NCGS གིས་བཙུགས་མི་གི་དམིགས་ཡུལ་འདི་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་དོ་ལགས། ང་རའི་ཁ་ཐུག་ལས་ཝའི་ཨ་ནི་NCGS གི་དམིགས་ཡུལ་འདི་ག་ཅི་ཨིན་ན། ད་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་དོ་ལགས། ད་ཕར་བཙོང་ནི་གི་དཀའ་ངལ་ནང་ལུ་གནམ་མེད་ས་མེད་དཀའ་ངལ་ཐོན་དོ་ལགས། ད་དཀའ་ངལ་ག་ཅི་ཐོནམ་སྨོ་ཟེར་བ་ཅིན་ང་བཅས་ཀྱིས་ད་ཐིམ་ཕུག་བཟུམ་ཅིག་ནང་ལུ་ཕར་ཁྲོམ་ཁ་ལས་ཕར་རྒྱུག་འབད་བའི་གི་སྐབས་སུ་ལུ་ད་འདི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ནང་བཟོ་བཟོ་གི་ཁབ་ཟས་ཟེར་གོ་ལས་འདི་ང་བཅས་འབྲུག་པ་གི་དགའ་བ་འདི་གནམ་མེད་ས་མེད་ལཱ་ཁག་འདུག་ལགས། འབྲུག་པའི་གི་ཅ་ལ་ཟེར་སླབ་པའི་གོ་ལས་འདི། ཏེ་མི་ང་ར་གི་གཅིག་གི་རེ་བ་འབད་བ་ཅིན་འདི་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གིས་འབད་མ་འབད་གི་ཁྱད་པར་ཨིན། འབད་ཚུགས་མ་ཚུགས་ཁྱད་པར་མེན་ཟེར་ལོག་ཅི་ལོག་ཅི་ར་གསུངམ་མས་ཟེར་ཞུ་དོ་ལགས། ཨ་ནི་འབད་ནི་འདི་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་དམིགས་ཡུལ་འདི་ག་དེ་སྦེ་འགྲུབ་སྨོ། ཨིན་ཅི་མིན་ཅི་དམག་མི་སྦེ་ཕྱག་ཞུ་དགོཔ་མེད་ཟེར་ཞུ་དོ་ལགས། ཨ་ནི་ང་བཅས་ར་མི་རེ་རེ་གི་གནས་སྐབས་རེ་བརྟེན་ཏེ་ང་བཅས་ར་གི་རྒྱལ་ཁབ་ཀྱི་ཏི་རུ་འདི་ཕྱི་རྒྱལ་ཁབ་ནང་མ་གཏོང་པར་སྦེ་ག་དེ་དྲག་དྲག་ང་བཅས་རའི་རྒྱལ་ཁབ་ནང་བཞག་ནི་གི་དམིགས་ཡུལ་ཅིག་བསྐྱེད་དེ་སྦེ་ཏེ་ང་གིས་ཁབ་ཟས་འདི་ཅིག་བཟོ་བཟོཝ་ཨིན་ཟེར་ཞུ་དོ་ལགས། དང་པ་ར། གཉིས་པ་ལྷོདཔ་ད་ད་བཙོང་ནི་གི་ནང་ལུ་གནམ་མེད་ས་མེད་དཀའ་ངལ་ད་བརྒྱ་ཆ་ལས་འབད་བ་ཅིན་ཏེ་70་ཐམ་པ་དེ་ཅིག་ཐོན་ཏེ་ཡོད་ཟེར་ཞུ་དོ་ལགས། ད་ག་ཅི་སྨོ་ཟེར་བ་ཅིན་ད་ད་ལྟོ་ཚུན་ཚོད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཕྱི་རྒྱལ་ཁབ་ནང་ལས་ཀྱི་ཁབ་ཟས་འབད་རུང་ཅ་ལ་འབད་རུང་ཕྱི་རྒྱལ་ཁབ་ནང་ལས་ར་སྡོད་སྡོདཔ་འབད་ནི་ཁོང་གིས་ང་བཅས་ཀྱི་འབྲུག་རྒྱལ་ཁབ་ནང་གི་ཡོད་མི་གི་ཅ་ལ་ལུ་ཁོང་གིས་མི་དགའ་བས་ལགས། ད་མ་དགའ་མི་འདི་ག་ཅི་ཨིན་ན་ང་གིས་ཧ་གོ་མ་ཚུགས་ཟེར་ཞུ་དོ་ལགས། ད་གཅིག་གིས་སླབ་མས་ལགས། གོང་དྲག་པས་ཟེར། ད་གོང་ཚད་ཨ་ཙི་ཅིག་ཁྱད་པར་བྱུང་ཟེར་ཞུ་དོ་ལགས། ད་མ་གི་གི་ཅ་ལ་དང་ང་བཅས་ནཱ་གི་ཅ་ལ་ཁྱད་པར་ག་ཅི་འགྱོ་དགོཔ་སྨོ་ཟེར་བ་ཅིན་ཏེ་རུང་མ་ཕྱི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཨིན་ཌི་ཡ་ལུ་བཟུམ་ཅིག་འབད་བ་ཅིན་ཏེ་མའི་ད་ཅིག་ཉོ་རུང་འཇམ་ཏོང་ཏོ་སྦེ་ཐོབ་པས་ལགས་གོང་། ཅི་ནི་ཅིག་ཉོ་རུང་འཇམ་ཏོང་ཏོ་སྦེ་ཐོབ་པས་ལགས། ག་ཅི་ར་འབད་རུང་ཕར་ལས་ཉོ་ནི་གི་ཅ་ལ་ར་ཏེ་གོང་ཉུང་ཀུ་སྦེ་ཐོབ་པས་ཟེར་ཞུ་དོ་ལགས། ང་བཅས་ཀྱི་རྒྱལ་ཁབ་ནང་འབད་བ་ཅིན་ཏེ་ཆུམ་བྲེ་གང་ཉོ་བ་ཅིན་ཏེ་ཏི་རུ་120་ར་སྤྲོད་དགོ་པས་ལགས། ཆུམ་བྲེ་གང་འདི་གིས་ང་བཅས་ཀྱི་འཕྲུལ་ནང་འཐག་སྟེ་སྦེ་ཕྱེ་སྦེ་བཟོ་དགོ་ལས་བྲེ་ཕྱེད་མི་ཐོན་པས་ཟེར་ཞུ་དོ་ལགས། ཨ་ནི་འབད་ནི་འདི་ང་བཅས་ར་གི་ད་ཕྱི་རྒྱལ་ཁབ་ནང་ལུ་མེན་པར་ང་བཅས་རའི་འབྲུག་མི་ཡོངས་ད་རུང་གསོལ་འདེབས་ཅིག་ཞུ་ནི་སྦེ་ཨིན་ལགས། ད་འབྲུག་མི་ཡོངས་ག་ར་ལུ་ང་བཅས་རའི་འབྲུག་རྒྱལ་ཁབ་ནང་བཟོ་མི་ཁབ་ཟས་འདི་བཞེས་འོང་ཟེར་མནོ་གི་ད་རེ་བ་དེ་སྦེ་བསྐྱེད་དོ་ལགས། ད་མ་པ་འདི་འགོ་བཙུགས་ཏེ་གི་སྦེ་ཏེ་ཟླཝ་གསུམ་ཡར་སོ་ཡི་ཟེར་ཞུ་དོ་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་འབད་བ་ཅིན་ད་ཚོང་འབྲེལ་འདི་ཚུ་ག་དེ་སྦེ་འཐབ་སྟེ་སྡོད་ཡི་ལགས། ནཱ་བུ་གི་ཁ་ཐུག་ལས་ཏེ་བཟོ་སྐྲུན་འདི་ནཱ་ད་ང་བཅས་ར་ཁབ་ཟས་འདི་ཚུ་ག་ར་ནཱ་བཟོ། དེ་ལས་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་རྫོང་ཁག་སོ་སོ་ནང་ལས་ཕར་འགྱོ་སྟེ་གི་སྦེ་ནཱ་བུ་གི་ཁ་ཐུག་ལས་ཏེ་བཟོ་མི་གི་ད་ཁབ་ཟས་འདི་ཚུ་བཙོང་པར་འདི་ནང་ལུ་རྫོང་ཁག་སོ་སོ་ནང་ལས་ཕར་འགྱོ་ཡི་ག་ལགས། འདི་ནང་ལུ་ག་དེ་སྦེ་གནས་སྟངས་འདི་ག་དེ་སྦེ་འདུག། མི་འདི་ཚུ་གིས་ཁས་ལེན་ཅིག་ག་དེ་སྦེ་ལེནམ་མས་ལགས། ད་རྫོང་ཁག་དྲུག་ནང་ལུ་ཏེ་ངེ་གི་འབྲུག་ཨོར་གེ་ནིག་བིས་ཀུཊ་འདི་ཁྱབ་སོ་ཡི་ཟེར་ཞུ་ད་ལགས། ད་རྫོང་ཁག་དྲུག་ནང་སླབ་ད་ལུ་ད་སྤ་རོ་ཧཱ་ཐིམ་ཕུག་དབང་འདུས་སྤུ་ན་ཁ་ཏེ་རྩི་རང་ད་བཀྲ་ཤིས་སྒང་ལོ་ཡ་ཀྲོང་གསར་ལོ་བུམ་ཐང་ལོ་ཟེར་མ་ལྷོད་ལགས་ད་ལྟོ། ད་ཨ་ནི་འབདཝ་ད་ལུ་ད་ཨ་ནི་ག་དེམ་ཅིག་སྦེ་ང་བཅས་མི་གིས་དགའ་བ་ཅིན་ཏེ་མཇུག་པ་ར་རྫོང་ཁག་ཁལ་གཅིག་ནང་ཕར་ལྷོད་འོང་ལགས། ད་ང་བཅས་ཀྱི་ཚ་གྱང་འདི་ག་ཅི་ཡོདཔ་སྨོ་ཟེར་བ་ཅིན་ད་ང་གིས་ཨ་ནི་བཟུམ་གྱི་ཁབ་ཟས་ཅིག་བཟོ་འབྲུག་མི་ཡོངས་ལུ་ཝའི་ད་ངེ་གི་འབྲུག་ཨོར་གེ་ནིག་ཨིན་ཟེར་ང་བཅས་ཀྱིས་ཚོང་ཁང་རེ་རེ་ནང་ཕར་འཛུལཝ་ད་ལུ་ད་ང་བཅས་རའི་འབྲུག་རྒྱལ་ཁབ་ནང་ལུ་ད་ཚོང་པའི་འདྲཝ་མ་འདྲཝ་ལེ་ཤ་འདུག་ལགས། ད་ཚོང་ཁང་བལྟ་བ་ཅིན་ཚོང་ཁང་གཅིག་བ་གཅིག་སྦོམ་འདུག་ལགས། ད་ང་བཅས་ཀྱིས་ཁབ་ཟས་ཅིག་འབག་འགྱོ་བ་ཅིན་ཁོང་གི་ཁ་ཐུག་ལས་རྒྱབ་སྐྱོར་འདི་ཕར་བཞག་ལགས། ཁྱེད་འབྲུག་པའི་གི་བིས་ཀུཊ་མ་ཤེས་མི་གི་ཁབ་ཟས་འདི་ནཱ་འབག་འོང་སྟེ་ཟེར་ང་བཅས་ནཱ་རྒྱ་གར་གྱི་བིས་ཀུཊ་ར་བཙོང་མ་ཚུགས་པར་ཡོད་ཟེར། ཨ་ནི་འབདཝ་ད་ལུ་སེམས་གནམ་མེད་ས་མེད་ཕམ་མས་ཟེར་ཞུ་དོ་ལགས། ཝའི་ང་ཡང་དཔལ་ལྡན་འབྲུག་པའི་གི་མི་ཅིག་ཨིན། གཟུགས་ཁར་གོ་གྱོན་མི་ཅིག་ཨིན། ཕ་གི་སྦྱིན་བདག་འདི་འདི་བཟུམ་ཅིག་འོང་། དེ་འབདཝ་ད་མནོ་བསམ་གཏང་ཐངས་འདི་འདི་བཟུམ་མེན་པས་ཟེར་མི་ངེའི་སེམས་ཁར་མནོ་ཡི་ལགས། ད་པན་རྡོ་ཀ་ཆུང་ཀུ་ཅིག་ནང་ལུ་ང་གིས་དྲིས་བལྟཝ་ད་ལུ་ཝའི་ཨ་ནི་ང་བཅས་བྷུ་ཊཱན་ནང་བཟོ་བཟོཝ་ཨིན། ང་བཅས་ར་གི་རེཌ་རའིསི་བླུགས་ཏེ་བཟོ་བཟོཝ་གི་ཨིན། ཏེ་ཁྱོད་ཀྱིས་བཞག་གནང་ཟེརཝ་ད་ཝའི་ཨིན་པས་སྨོ་ཟེར། ད་དཔྱེ་བ་ཅིན་ཚོང་ཁང་ཆུང་ཀུ་ཅིག་ནང་ལས་ང་བཅས་ར་རྒྱབ་སྐྱོར་འདུག་ལགས། ད་ཚོང་ཁང་སྦོམ་སྦོམ་འདི་ཚུ་གི་ཁ་ཐུག་ལས་འདི་རྒྱབ་སྐྱོར་འདི་མ་པ་ལས་ར་མིན་འདུག་ཟེར་ཞུ་ནི་སྦེ་ཨིན་ལགས། ད་ཐིམ་ཕུག་ལུ་བཟུམ་ཅིག་འབད་བ་ཅིན་ཧོལ་སེལ་ལེ་ཤ་འདུག་ལགས། ད་ང་གིས་མཚན་ནི་མི་བསྟན་ལགས། ཧོལ་སེལ་ལས་ཕར་ཁོང་གིས་རྒྱབ་སྐྱོར་འབད་ནི་འདི་ཕར་བཞག། ང་བཅས་ཀྱིས་ཁོང་གི་ཚོང་ཁང་ནང་འཛུལ་ཅིག་ཁོང་གི་ཁ་ཐུག་ལས་རྒྱབ་སྐྱོར་མ་པ་ལས་ར་མིན་འདུག་ལགས། ད་ཨ་ནི་འབདཝ་ད་ཝའི་ངེའི་བིས་ཀུཊ་འདི་མ་བཟོ་བཞག་ན་སྨོ་ག་དེ་འབད་ན་ཟེར་མནོ་བསམ་ཨ་ནི་བཟུམ་གཏངམ་མས་ཟེར་ཞུ་དོ། ཨིན་རུང་ད་ད་ལྟོ་ཚུན་ཚོད་འདི་ད་མ་པ་འགྱུར་ཏེ་ར་ཡོད་ལགས། ཏེ་འབྲུག་མི་ཡོངས་ག་ར་གིས་འབད་རུང་ང་བཅས་ར་འབྲུག་རྒྱལ་ཁབ་ནང་བཟོ་མི་གི་ཁབ་ཟས་འདི་ལགས། གནམ་མེད་ས་མེད་ང་བཅས་ཀྱིས་བཙོང་ད་དང་འགྲན་པའི་ཧིང་སངས་ས་སྦེ་མི་སེར་སོ་ནམ་པ་འདི་ཚུ་གིས་དཀའཝ་སྤྱད་མི་གི་ཏེ་ཀ་རྡོ་ནགས་ཀྱི་རིགས་རྣམས་འདི་ང་བཅས་ཀྱིས་བསྡུ་ལེན་འབད། ཁོང་ལས་ཏེ་ང་བཅས་ཀྱིས་འདི་ནང་ཕྱེ་དང་འཐག་སྟེ་ཁབ་ཟས་སྦེ་བཟོ་དོ་ཟེར་ཞུ་དོ་ལགས། གཡུས་ཀྱི་ཚན་ནང་ལས་ཕར་འགྱོ། ད་འདི་ཚུ་ནཱ་བུ་གི་ཁ་ཐུག་ལས་མཁོ་སྒྲུབ་འབད་དེ་གི་སྦེ་ཉོ་འབག་འོང་དགོ་པས་ལགས། ད་ཨ་ནི་འབདཝ་ད་ལུ་ཁོང་འདི་ཚུ་ལུ་གཅིག་ཁར་ལུ་ཡང་ཏེ་གནམ་མེད་ས་མེད་ཏེ་ཚོང་འབྲེལ་འཐབ་དགོ་པས། ཁོང་ལས་ཏེ་ནཱ་བུ་གིས་འདི་ཚུ་ལེནམ་ད་ལས་ཏེ་རུང་འབོར་ཆེ་ཏོག་ཏོ་སྦེ་ར་སྤྲོད་དོ་འོང་ལགས། དེ་ལས་ཐོབ་ཚུགས་པ་ཡང་འདི་ཚུ་ལཱ་ཁག་བཏང་མ་བཏངམ་ག་དེ་སྦེ་འདུག། ཏེ་འདི་ཚུ་ཏེ་ཐོབ་ཚུགས་པས་ག་ལགས། ག་དེ་སྦེ་འདུག་གནས་སྟངས་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ཐོབ་ནི་གི་ཅ་ལས་ཕར་ལྷོདཔ་ད་ད་ཆུམ་འདི་འབད་བ་ཅིན་ང་གིས་ནཱ་སྤུ་ན་ཁ་ཤེལ་རྔ་ནང་སའིཌ་ནང་ལས་ལེན་དོ་ལགས། ད་ཀ་འདི་འབད་བ་ཅིན་ད་ལྟོ་ཕར་ཧཱ་ལས་ལེན་དོ་ཟེར་ཞུ་དོ་ལགས། ད་ང་བཅས་ཀྱིས་ཧཱ་ནང་ལས་ལེན་དོ་ཟེར་ཞུ་དོ། ད་ཨ་ནི་བཟུམ་ད་ལྟོ་འདི་ང་བཅས་ཀྱི་ཁབ་ཟས་ཀྱི་འདི་ད་གནམ་མེད་ས་མེད་སྦོམ་སྦེ་མེད་ནི་འདི་གིས་ཏེ་ད་ལྟོ་འདི་ཐོབ་ཚུགས་པས་ལགས། དཀའ་ངལ་འདི་མིན་འདུག་ལགས། ད་ལྟོ་འདི་ད་ཤུལ་ལས་ཕར་ལེགས་ཤོམ་སྦེ་འགྱོ། ང་བཅས་ཀྱི་ངེ་གི་ད་ལྟོ་ཨིན་མི་གི་ཨ་ནི་འདི་ང་བཅས་ཀྱིས་རྒྱ་སྐྱེད་འབད་སྦོམ་སྦེ་བཟོ་འབད་བ་ཅིན་ཏེ་ཤུལ་ལས་ག་དེ་འབད་འོང་ག་འདི་ཏེ་ཞུ་མི་ཤེས་ལགས། ཏེ་ད་ལྟོ་འདི་དཀའ་ངལ་མིན་འདུག་ཟེར་ཞུ་དོ་ལགས། ད་ཅི་ནཱ་གི་ཁ་ཐུག་ལས་གདོང་ལེན་འདྲཝ་སྦོམ་ཤོས་སྦོམ་ཤོས་འདི་ཚུ་ར་ག་ཅི་ག་ཅི་བཟུམ་ར་བྱུང་མས་ལགས། ད་འདི་བཟུམ་མའི་གི་ཏེ་ཁབ་ཟས་ཀྱི་བཟོ་ནི་གི་ཏེ་འདི་ཚུ་ལས་སྡེ་ཅིག་འགོ་བཙུགས་ཏེ་ཚོང་འབྲེལ་ཅིག་འགོ་བཙུགས་པའི་སྒང་ལས་ད་མ་དངུལ་གྱི་ཐོག་ཁ་ལས་འབད་རུང་འདྲ་ཏེ་འདི་ནང་ལུ་ཏེ་ལཱ་འབད་མི་ཏེ་ང་བཅས་ར་གི་ད་འདི་ཚུ་ད་རེས་ཁབ་ཟས་བཟོ་བའི་སྒང་ལས་ཁོང་ཁོ་ར་ལེགས་ཤོམ་སྦེ་འཐག་མཁས་མི་ཅིག་ཁབ་ཟས་བཟོ་ནི་གི་ནང་ལུ་ར་འཐག་མཁས་མི་ཅིག་ར་དགོ་པས་པ་ལགས། ད་ཨ་ནི་བཟུམ་སྦེ་གི་ཐོབ་ཚུགས་མ་ཚུགས་ཀྱི་དཀའ་ངལ་དེ་ལས་འདི་ཚུ་གཞན་ག་ཅི་ག་ཅི་བཟུམ་ར་བྱུང་མས་ལགས། གདོང་ལེན་འདི་ཚུ་ལགས། ངེ་གི་འགོ་དང་པ་ངེ་གི་ཁབ་ཟས་འདི་འགོ་བཙུགས་པའི་གི་ཉིནམ་ནང་ལུ་ང་གིས་མར་ཕྱི་རྒྱལ་ཁབ་ནང་ལས་ཏེ་ཨིན་ཇི་ནིར་ཅིག་ནཱ་འཁྱིད་འོང་ཡི་ཟེར་ཞུ་ད་ལགས་རོ། ད་ཁོ་གིས་བིས་ཀུཊ་བཟོ་ཐངས་ཀྱི་སྐོར་ལས་དེ་ལས་ཁོ་གིས་མེ་ཤིན་དཀྲོག་ཐངས་ཀྱི་སྐོར་ལས་ཏེ་ཁོ་ནཱ་ཟླཝ་གཉིས་ཀྱི་དོན་ལས་སྦེ་ཏེ་ང་བཅས་ལུ་སྦྱོང་བརྡར་བྱིནམ་སྦེ་ཏེ་ལོག་ཡར་སོ་ཡི་ཟེར་ཞུ་དོ་ལགས། ཏེ་ཁོ་གིས་ནཱ་སྡོད་པའི་གི་སྐབས་སུ་ལུ་མེ་ཤིན་ག་དེ་སྦེ་དཀྲོག་དགོཔ་ཨིན་ན་ག་དེ་སྦེ་འབད་དགོཔ་ཨིན་ན་འདི་ཚུ་ང་བཅས་ལུ་ཧིང་སངས་ས་སྦེ་སྟོན་སྦེ། ད་གཏན་འཇགས་ཁོ་ནཱ་བཞག་གེ་ཟེར་བ་ཅིན་ཏེ་ང་བཅས་ཀྱིས་ཁོ་ལུ་ད་དངུལ་ཕོགས་སྤྲོད་མི་ཚུགས་ལགས། ད་ཁོ་གི་ཐོབ་ཐང་ཟླཝ་རེ་རེ་ནང་ལུ་ཏེ་30000་རེ་སྤྲོད་དགོ་པས་ལགས། བཟའ་ནི་འཐུང་ནི་ཁྱིམ་ག་ར་བཏོག་པའི་ཁ་ལས། ད་ཨ་ནི་འབད་ནི་འདི་གིས་ཏེ་ཁོ་ནཱ་ཟླཝ་གཉིས་ཀྱི་དོན་ལས་སྦེ་ནཱ་ང་བཅས་ལུ་སྦྱོང་བརྡར་འབད་མེ་ཤིན་ག་དེ་སྦེ་དཀྲོག་དགོཔ་ཨིན་ན་ག་དེ་སྦེ་འབད་དགོཔ་ཨིན་ན་ཏེ་ལོག་མར་བཏང་ཡི་ཟེར་ཞུ་ད་ལགས། ད་ཅི་ནཱ་གི་གདོང་ལེན་ཨ་ནི་སྟབས་བདེཝ་མ་བདེཝ་གི་སྐོར་ལས་མས་ལགས། མ་དངུལ་གྱི་ད་འདི་དཀའ་ངལ་འདི་ཡོད་ཟེར་ཞུ་ད་ལགས། ད་དཀའ་ངལ་ག་ཡོདཔ་ག་ཅི་ལས་ཆགསཔ་སྨོ་ཟེར་བ་ཅིན་ཏེ་ད་རེས་བིས་ཀུཊ་ང་གིས་པེ་ཀེཊ་500་དེ་ཅིག་ཕར་ཚོང་ཁང་ནང་བཙོང་སོང་པ་ཅིན་ཏེ་ནངས་པ་ཨ་ནི་བིས་ཀུཊ་བཙོང་མི་འདི་གི་ཅ་ལ་འདི་གིས་སྦེ་ནཱ་བིས་ཀུཊ་ཉོ་བཙུགས་དགོ་པས། ཅ་ལ་འདི་ཚུ་ཉོ་ནཱ་བསྐྱལ་དགོ་པས་ཟེར་ཞུ་དོ་ལགས། ཏེ་ད་ལྟོ་ཁྱིམ་གྱི་ཀི་རེ་དེ་ལས་ཁོང་སི་ཊཱཕ་འདི་ཚུ་གི་པེ་མེནཊ་འདི་ཚུ་འདི་ཟླཝ་གསུམ་འདི་ད་ང་ར་གི་པོ་ཀེཊ་ནང་ལས་བཏོན་ཏེ་ར་ཨིན་ཟེར་ཞུ་དོ་ལགས། ད་ལྟོ་བིས་ཀུཊ་གི་ནང་ལས་འདི་ཏི་རུ་ལྔ་ཡང་མེད་ཟེར་ཞུ་དོ་ལགས། ད་འདི་བིས་ཀུཊ་འདི་ག་ཅི་ལས་བརྟེན་ཏེ་ང་གིས་བཟོ་དགོཔ་སྨོ་ཟེར་བ་ཅིན་ང་གིས་མི་དབང་མངའ་བདག་རིན་པོ་ཆེ་གི་དམིགས་ཡུལ་འདི་ང་བཅས་ཀྱིས་ལོགས་སུ་སྦེ་སྒྲུབ་མི་དགོ་པས་ལགས། ང་བཅས་རའི་འབྲུག་རྒྱལ་ཁབ་ནང་གི་ཅ་ལ་འདི་ང་བཅས་ཀྱིས་ཨ་ནི་བར་སྟོང་མ་སྟོང་པར་སྦེ་ང་བཅས་ཀྱིས་ཁ་ཟས་སྦེ་བཟོ་སྦེ་ ཏེ་ངེའི་དམིགས་ཡུལ་ཨ་ནི་ཨིན་རུང་ང་ད་ལྟོ་ཁེབ་སང་ཅིག་སྦོམ་སྦེ་བཟོ་གེ་ཟེར་ཏེ་ཁེབ་སང་འདི་ཏི་རུ་ལྔ་ཡང་མེད་ཟེར་ཞུ་དོ་ལགས། ཟླཝ་གསུམ་ཡར་སོ་ཡི། སི་ཊཕ་གི་པེ་མེནཊ་ཡང་ངོ་རའི་པོ་ཀེཊ་ནང་ལས། ཁྱིམ་མི་ཀི་རེ་ངོ་རའི་པོ་ཀེཊ་ནང་ལས། ཉོ་ནི་བཅའ་ནི་འདི་ཨ་ནཱ་ལས་ཨ་ཙི་ཐོནམ་མས་ལགས། འདི་ཕར་བཙོང་ལོག་ཉོ་བཙུགས་ནི་གི་ཐད་ཕར་ལྷོདཔ་ད་འདི་ཏེ་འདི་ནང་ལས་ཐོནམ་མས་ཟེར་ཞུ་དོ་ལགས། ཏེ་ད་ད་རིས་ནཱ་གི་ད་འདི་བཟུམ་གྱི་ཚོང་འབྲེལ་ཅིག་འགོ་བཙུགས་པའི་སྒང་ལས་ད་འདི་ནང་ལུ་ཁོང་ལཱ་འབད་མི་ཡང་དགོ་པས་ལགས། ད་ཨ་ནི་འབདཝ་ད་ལུ་ད་འདི་ནང་ལུ་ལཱ་འབད་མི་རེ་ག་དེ་སྦེ་ཡོད་ག། དེ་ལས་ཁོང་འདི་ཚུ་འབད་རུང་ད་སྦྱོང་བརྡར་རེ་ག་དེ་སྦེ་གནང་ཡི་ག། འདི་ཚུ་ག་དེ་སྦེ་ཡོད་ལགས་ཁྱེད་ནཱ་ཁབ་ཟས་བཟོ་ནི་གི་ནང་ལུ་ལགས། ད་ང་བཅས་ནཱ་ལུ་ཡོངས་བསྡོམས་ངོ་ར་རྩིཝ་ད་ལུ་མི་ལྔ་ཡོད་ཟེར་ཞུ་དོ་ལགས། ད་མི་གཉིས་འདི་ད་ལྟོ་མར་ཀེ་ཊིང་ཟེར་ལགས། ཁོང་བུ་གཅིག་དང་བུམོ་གཅིག་ཕྱི་ཁ་ལས་ཕར། ད་ང་བཅས་ཀྱིས་ནཱ་བིས་ཀུཊ་བཟོ་ཙམ་ཅིག་མི་བཏུབ་པས་སྨོ་ལགས། ད་ཕར་མར་ཀེ་ཊིང་ཡང་རྐྱབ་དགོཔ་འདི་ཁག་ཆེ། ངོ་ར་མར་ཀེ་ཊིང་ནང་འགྱོ་དོ། ཨོ་ལགས། དེ་ལས་ཁོང་གཉིས་མར་ཀེ་ཊིང་ཏེ་ནཱ་འདི་ང་བཅས་ཀྱི་ཨ་ནི་བུ་གཅིག་དང་བུམོ་གཅིག་ཡོད་ལགས། ཏེ་ཁོང་གཉིས་ཀྱིས་སྦེ་བཟོ་དོ་ཟེར་ཞུ་དོ་ལགས། ད་ཁོང་གཉིས་ཀྱིས་ནཱ་ནང་ན་གི་འདི་འབད། ང་ར་གིས་ནཱ་ནང་ན་ཡང་བལྟ་ཕྱི་ཁ་ཡང་བལྟ། ད་ཨ་ནི་འབདཝ་ད་བསྡོམས་ཀྱིས་ཁོང་བཞི་ཡོད་ཟེར་ཞུ་དོ་ལགས། ཏེ་ག་དེ་སྦེ་ད་རིས་ད་ཨ་ནི་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ད་ཨ་ནི་གི་བིས་ཀུཊ་བཟུམ་ཅིག་ནང་ལུ་འབད་བ་ཅིན་ཏེ་གོང་ཚད་ག་དེ་སྦེ་ཡོད་ལགས། ད་ཨ་ནི་འདི་འབྲུག་ཨོར་གེ་ནིག་བིས་ཀུཊ་ཤུ་གར་ཕི་རི་ཟེར་ལགས། ད་ང་བཅས་ར་ཌའི་བི་ཊིས་ཐོབ་མི་གི་མི་འདི་ཚུ་ད་ཁབ་ཟས་ཟ་དགོ་མནོ་སྨོ་ལགས། ཏེ་ནཱ་གཟུགས་ཁ་ལུ་ནད་གཞི་ཅིག་ཡོད་འབད་ནི་འདི་གིས་ཚ་གྱང་རེ་ལོང་། ད་ཨ་ནི་བིས་ཀུཊ་འདི་བཞེས་པ་ཅིན་ཚ་གྱང་ལོང་མི་དགོ་ཟེར་ཞུ་དོ་ལགས། ང་བཅས་ར་ཌའི་བི་ཊིས་ཡོད་མི་ཤུ་གར་ཕི་རི་ཟེར་ཁོ། ད་ཁོ་ནང་ལུ་ང་བཅས་ཀྱིས་ག་ཅི་དང་ག་ཅི་བླུག་དོ་ཟེར་སླབ་པ་ཅིན་འདི་འདི་ནང་ལུ་ང་བཅས་ཀྱིས་ཆུམ་ཕྱེད་སྦེ་འཐག། ཀ་ཕྱེད་སྦེ་འཐག། ད་འདི་ནང་ལུ་ང་བཅས་ཀྱིས་ད་ཨོམ་ཨ་ཙི་ཅིག་བླུག་དོ་ལགས། ཨ་ནཱ་ལུ་ཨ་ནཱ་ལུ་ཨོམ་བླུག་དོ་ལགས་ཤུ་གར་ཕི་རི་ནང་ལུ། ཏེ་ཨ་ནི་འབད་ནི་འདི་ཨ་ནི་ང་བཅས་ཀྱིས་ག་ར་ཏེ་མར་ཨ་ཙི་ཅིག་བླུག་སྦེ་བཟོ་བཟོཝ་ཨིན་ཟེར་ཞུ་དོ། ཏེ་ང་བཅས་ར་ཨ་ནི་ཌའི་བི་ཊིས་ཐོབ་མི་འདི་ཚུ་གི་དོན་ལས་འདི་གནམ་མེད་ས་མེད་ཕན་ཟེར་ཞུ་དོ་ལགས། ད་ཨ་ནི་གི་ཐད་ཕར་ཡོདཔ་ད་འབྲུག་ཨོར་གེ་ནིག་བིས་ཀུཊ་ཟེར་སླབ་མི་འདི་དེ་ནང་ལུ་ཆུམ་དམརཔོ་ཀ་ནཱ་དེ་ལས་ང་བཅས་ཀྱིས་ཨ་ནི་ཕར་ཨོ་ཝན་ནང་བཙུགས་འདི་ཧིཊ་འབད། དེ་ལས་ང་བཅས་ར་ཕར་མེ་ཤིན་ནང་བླུག་ཕྱེད་སྦེ་འཐག། ཏེ་དེ་ལས་ལོག་ང་བཅས་ཀྱིས་ཁབ་ཟས་སྦེ་བཟོ་དོ་ཟེར་ཞུ་དོ་ལགས། ཨ་ནི་འདི་འབྲུག་ཨོར་གེ་ནིག་འདི་ལགས། ད་གོང་ཚད་ཀྱི་སྐོར་ལས་ཨ་ནི་འདི་ཏི་རུ་70ཨིན་ཟེར་ཞུ་དོ་ལགས། འབྲུག་ཨོར་གེ་ནིག་སླབ་སྦེ་འབད་མི་འདི་ཏི་རུ་70ཨིན་ཟེར་ཞུ་དོ། ཏེ་ཨ་ནི་ཤུ་གར་ཕི་རི་འདི་ང་བཅས་ར་སེམ་གོང་ཅོག་ར་འཐད་ཟེར་ཞུ་དོ་ལགས། དེ་ཏི་རུ་70སྦེ་ར་ཕུལ་དོ་ཟེར་ཞུ་དོ། ད་ཨ་ནི་ལུ་འབྲུག་བིས་ཀུཊ་ཟེར་སླབ་ཨིན་ལགས། ཨ་ནི་འདི་ཨ་ནི་འདི་ང་བཅས་ཀྱིས་ཀ་རྐྱངམ་ཅིག་སྦེ་འཐག་སྦེ་བཟོ་དོ་ཟེར་ཞུ་དོ་ལགས། ཀ་རྐྱངམ་ཅིག་ལགས། ཨ་ནི་འབད་ནི་ཨ་ནི་འདི་གོང་ཚད་ཏི་རུ་40ཨིན་ཟེར་ཞུ་དོ་ལགས། ད་གོང་ཨ་ཙི་ཅིག་ག་ཅི་ལས་བརྟེན་ཏེ་ཁོ་ཉུངམ་ཨིན་ན་ད་ག་ཅི་ལས་ཁོ་དྲགཔ་ཨིན་ན་ཟེར་སླབ་པ་ཅིན་འདི་ཨ་ནི་འདི་ནང་ལུ་ང་བཅས་ཀྱིས་ཆུམ་དམརཔོ་ཕྱེད་བླུག་ནི་འདི་གིས་གོང་ཨ་ཙི་ཅིག་འགྱོ་དགོ་མི་འདི་ཨ་ནི་ལགས། ཨ་ནི་འདི་ནང་ལུ་མི་བླུག་ལགས། ཨ་ནཱ་ལུ་ང་བཅས་ཀྱིས་ཀ་འདི་མའི་ད་སྦེ་བཟོ་སྦེ་སྦེ་ཨ་ནི་རྐྱངམ་ཅིག་སྦེ་ཨ་ནི་འབད་འོང་ཟེར་ཞུ་དོ་ལགས། ད་གཙང་སྦྲ་ཅིག་ག་དེ་སྦེ་བསྟེན་སྦེ་བཟོ་དོ་ལགས། ད་འདི་ཚུ་བཟོ་བའི་གི་ནམ་དུས་ལུ་ད་གཙང་སྦྲ་ཅིག་ག་དེ་སྦེ་བསྟེན་ཏེ་གི་སྦེ་འདི་ཚུ་ག་དེ་སྦེ་ཅིག་བཟོ་དོ་ག་ཅིག་ལགས། ད་འདི་ནང་ལུ་ང་བཅས་ར་ལགཔ་འཁྱུ་ས་གི་ཆུ་ཡང་ནང་ན་བཙུགས་ཏེ་ཡོད་ཟེར་ཞུ་དོ་ལགས། ལགཔ་འཁྱུ་ས་གི། ཧེ་མ་ར་ལགཔ་འཁྱུ་མཱསཀ་འཁྱུ་དེ་ལས་ང་བཅས་ར་གི་ཏི་རུ་ཨ་ནི་ཁོང་ར་གི་ཐོབ་ཐང་འདི་ད་མགུ་ཏོ་གི་ཨ་ནི་འདི་ཚུ་ཡང་བཙུགས་ལགཔ་བཙུགས་ཕར་ཧིང་སངས་ས་སྦེ། ད་ད་རིས་འདི་ནང་གི་ལཱ་འདི་འབད་ཚརཝ་ཅིག་བཟོ་ཚརཝ་ཅིག་ད་དེ་སྦེ་བཞག་ནི་མེན་པར་ད་རུང་ང་བཅས་ཀྱིས་མེ་ཤིན་འདི་ཚུ་པུ་ར་ཕྱིས་ཏེ་པུ་ར་འཁྱུ་ཆས་ཧིང་སངས་ས་སྦེ་ཏེ་གཙང་སྦྲ་འདི་ང་བཅས་ར་ལེགས་ཤོམ་སྦེ་ར་འབད་དོ་ཟེར་ཞུ་དོ་ལགས། འདི་འབད་དགོ་མི་དམིགས་ཡུལ་ག་ཅི་སྨོ་ཟེར་བ་ཅིན་རང་ཡང་འབྲུག་རྒྱལ་ཁབ་ཀྱི་མི་ཅིག་སྦེ་ཕར་ལོགམ་འདི་ལུ་ང་བཅས་ཀྱིས་ད་བཟོ་སྦེ་འབད་རུང་འབད་རུང་རང་ལུ་མི་བཏུབ་ལགས། ད་རང་གིས་ནཱ་ཁམས་ལུ་སུ་སྦེ་བཟོ་རང་ལུ་བཟོ་བ་ཅིན་རང་ལུ་མི་བཏུབ་ལགས། ཨ་ནི་འབད་ནི་འདི་བཟོ་ས་འདི་འབྲུག་རྒྱལ་ཁབ་ནང་ར་འབད་ནི་འདི་འབྲུག་མི་ཡོངས་ག་ར་ལུ་ཏེ་ཨ་ནི་ཐུགས་ཀྱི་ཚ་གྱང་བཞེས་མི་དགོ་ཟེར་ཞུ་དོ་ལགས། ག་ཅི་སྨོ་ཟེར་ང་བཅས་ཀྱིས་མ་བཏུབ་བཏུབ་སྦེ་ཧིང་སངས་ས་སྦེ་ད་ལགཔ་འཁྱུ་དེ་ལས་ཏེ་ཁ་མཱསཀ་བཙུགས་ང་བཅས་ཀྱིས་འབད་མི་འདི་མ་བཏུབ་བཏུབ་སྦེ་ར་འབད་དོ་ཟེར་ཞུ་དོ་ལགས། ད་མཇུག་ཅིག་ལགས་ནཱ་གི་ཁ་ཐུག་ལས་ཏེ་ད་ད་རིས་ཁྱོད་ར་གི་ཁབ་ཟས་བཟོ་ནི་གི་འདི་ཚུ་འགོ་བཙུགས་གནམ་མེད་ས་མེད་ཅིག་མ་འགྱོ་ཡ་ལགས། ཨིན་རུང་ད་ནཱ་ལས་ཕར་ཏེ་ཁྱོད་ར་གིས་ཏེ་འདི་ནང་ལུ་འགོ་མ་བཙུགས་འགོ་བཙུགས་ཚར་ནུག། ད་འགོ་བཙུགས་ཚར་ཞིནམ་ལས་ནཱ་ལས་ཕར་འབད་དགོ་པས་ལགས། འདི་ཚུ་ད་འཆར་གཞི་ལམ་ལུགས་ལས་ད་ག་དེ་སྦེ་བརྩམ་དོ་ལགས། ད་ལྟོ་མ་པ་འགོ་བཙུགས་ཅི་མས། ཨིན་རུང་ད་ནཱ་ལས་ཕར་ག་དེ་ག་དེ་སྦེ་འབད་ནི་གི་འཆར་གཞི་རེ་ཏེ་བརྩམ་དོ་ག་ཨ་ནི་ཅིག་ལགས། འབྲུག་མི་ཡོངས་ག་ར་ལུ་ད་ཅི་ངེ་གི་ཁ་ཐུག་ལས་གསོལ་འདེབས་སྦེ་ཞུ་དོ་ལགས། འབྲུག་མི་ཡོངས་ག་ར་ལུ། ད་ག་ཅི་སྨོ་ཟེར་བ་ཅིན་ཏེ་ང་བཅས་བཟོ་མི་གིས་བཟོ་ནཱ་བུ་གིས་བཞེས་མི་གིས་མ་བཞེས་པ་ཅིན་ཏེ་རུང་ཕྱི་རྒྱལ་ཁབ་ནང་ལས་མི་ནཱ་འོང་སྟེ་གིས་སྦེ་ང་བཅས་བིས་ཀུཊ་ཉོ་ཟ་བ་འདི་ལཱ་ཁག་ཅིག་འོང་ཟེར་ཞུ་དོ་ལགས། ཨ་ནི་འབད་ནི་འདི་གིས་ད་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་འབད་རུང་ཚོང་ཁང་ཐིམ་ཕུག་ལུ་ཕར་འབད་བ་ཅིན་ཚོང་ཁང་ཡོདཔ་ཅིག 200 300 དེ་ཅིག་ནང་ཕར་ལྷོད་དེ་ཡོད་ཟེར་ཞུ་དོ། ཏེ་འབྲུག་མི་ཡོངས་ག་ར་གིས་རེ་རེ་གིས་རེ་རེ་ཏེ་བཞེས་པ་ཅིན་ཏེ་ང་བཅས་ཀྱི་ནཱ་བཟོ་མི་འདི་ཚུ་ཡང་ཏེ་ཨ་ནི་སེམས་མི་ཕམ་མས་ཟེར་ཞུ་དོ་ལགས། ནཱ་བུ་གིས་རེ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 ་བཞེས། ཨ་ནི་འབདཝ་ད་ལུ་ང་བཅས་ཀྱི་འདི་ང་བཅས་རའི་འབྲུག་རྒྱལ་ཁབ་ནང་ལས་ཐོན་མི་གི་ཅ་ལ་གི་རིན་རྣམས་འདི་མར་ཕྱི་རྒྱལ་ཁབ་ནང་མ་གཏོང་པར་སྦེ་ང་བཅས་རའི་རྒྱལ་ཁབ་ནང་ལུ་སྦེ་བཟོ། ཏེ་འབྲུག་མི་ཡོངས་ག་ར་གིས་ཨ་ནི་བཞེས་འོང་ཟེར་མནོ་གི་ཏེ་རེ་བ་གནམ་མེད་ས་མེད་བསྐྱེད་དོ་ཟེར་ཞུ་དོ་ལགས། ད་ཅི་ནཱ་གི་ཨ་ནི་ནཱ་མཇུག་འདི་ལུ་ད་ངེ་གི་རེ་བ་ཟེར་སླབ་རུང་ད་དེ་ལས་ཕར་ང་ར་གིས་ད་ ད་རེས་ཀྱི་ཐོབ་མི་གི་ཉམས་མྱོང་ལས་ལྷག་སྦེ་ད་གསུམ་པའི་བཞི་པའི་དེ་ཅིག་ཁར་ལུ་ང་གིས་ལེགས་ཤོམ་སྦེ་འབད་ཚུགས་པ་ཅིན་གཞུང་གི་ཁ་ཐུག་ལས་ད་རྒྱབ་སྐྱོར་རེ་ཐོབ། ཨ་ནི་བཟུམ་འབད་བ་ཅིན་ཏེ་ད་ང་གིས་དེ་ལས་ལྷག་སྦེ་ད་རེས་ང་བཅས་ཀྱིས་ནཱ་ལྷམ་གསུམ་བཟོ་སྟེ་ཡོད་པ་ལགས་བིས་ཀུཊ། ད་ལྷམ་ད་མ་འདྲཝ་མ་འདྲཝ་ཏེ་ང་བཅས་ར་ག་ཏེ་དྲག་དྲག་ད་ལྟོ་མར་ལས་ཨིན་ཌི་ཡ་ལས་ཐོན་མི་ཅོག་འཐདཔ་སྦེ། ད་ཅིག་ཨ་ནི་ཞུ་དགོ་པ་ལགས། ད་ཅིག་ཞུ་དགོ་ཅེས་པ་ཅིན་ད་ང་བཅས་ར་གི་གཞུང་གི་ཁ་ཐུག་ལས་འབད་རུང་ད་རྒྱབ་སྐྱོར་རྒྱབ་སྐྱོར་ཟེར་སླབ་ད་ལུ་ང་བཅས་ཀྱིས་ཁ་ཟས་འདི་འབག་བཙོང་ནུག་ཟེར་སླབ་པ་ཅིན་ཏེ་རང་ར་འཛིན་སྨོ་ལགས། ད་གཞུང་ག་ར་བྱོན་རུང་ད་རེས་ཀྱི་གཞུང་འབད་རུང་ཤུལ་ལས་ག་ར་འབད་རུང་ད་ངེ་གི་ཁ་ཐུག་ལས་གཞུང་གི་ཁ་ཐུག་ལས་ཀྱི་ཆ་རོགས་ཅིག་ག་ཅི་འབད་དགོཔ་སྨོ་ཟེར་བ་ཅིན་ཏེ་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལས་ཐོན་མི་གི་ཁ་ཟས་ཀྱི་རིགས་རྣམས་འདི་ཁོང་གིས་ཡང་ཅིན་མར་ལས་ཐོན་མི་གི་ཁ་ཟས་འདི་ད་ག་ར་བན་རྐྱབ་ཟེར་བ་ཅིན་ཏེ་དགོད་ར་འོང་ལགས། ད་མར་ནཱ་ཐོན་མི་གི་ཁ་ཟས་འདི་མར་ལས་བན་རྐྱབ་པ་ཅིན་ཏེ་ད་ཅིག་འབད་བ་ཅིན་ཏེ་གུཌ་ཌེ་ཟེར་སླབ་མི་འདུག་སྨོ་ལགས། གུཌ་ཌེ་དང་ནི་ཨ་ནི་འདི་གི་བར་ན་ལུ་ཅོག་ར་འཐད་ཟེར་ཞུ་དོ་ལགས། གུཌ་ཌེ་ལས་ཏེ་ཇོ་ལ་ཨ་ནི་ཞིམ་ཞིམ་ལགས། ནཱ་བུ་གིས་བཞེས་བཞེས་སྨོ་ལགས། ཨ་ནི་འབད་ནི་འདི་གིས་ད་གུཌ་ཌེ་ལས་ལྷག་པའི་ཨ་ནི་ཡོད་ཟེར་ཞུ་དོ་ལགས། ད་ཨ་ནི་འབདཝ་ད་གཙོ་བོ་གུཌ་ཌེ་བཟུམ་ཅིག་བན་རྐྱབ་རུང་ཏེ་ངེའི་བིས་ཀུཊ་འདི་མ་འགྱོ་ནི་དཔེ་མེད་ཟེར་ཞུ་དོ། ད་གཉིས་པ་འདི་གཞུང་གི་ཁ་ཐུག་ལས་ད་ཆ་རོགས་ག་ཅི་འབད་དགོཔ་སྨོ་ཟེར་བ་ཅིན་ཏེ་ད་ང་བཟུམ་ཅིག་འབད་བ་ཅིན་ནཱ་སྤུ་ན་ཁ་གི་མས་ལགས། སྤུ་ན་ཁ་གི་རྫོང་ཁག་ནང་གི་ད་མི་ཊིང་རེ་རྐྱབ། སི་ཨེན་ཨར་ནང་ལུ་མི་ཊིང་རེ་རྐྱབ། ག་ཏེ་གུ་ཏེ་ལུ་མི་ཊིང་རེ་རྐྱབ་འབདཝ་ད་ལུ་ཏེ་ཁོང་གི་ཁ་ཐུག་ལས་ཇ་རྩམ་འདི་ཨིན་ཅི་མིན་ཅི་འབྲུག་ཨོར་ག་ནིག་བིས་ཀུཊ་འདི་གི་ཏེ་བཞེས་དགོ་པས། གཞུང་གི་ཕར་ལས་ཨ་ནེམ་ཅིག་ཆ་རོགས་འབད་རུང་ཏེ་ང་བཅས་ལུ་གནམ་མེད་ས་མེད་ཕན་པ་འོང་ནི་མས་ཟེར་ཞུ་དོ་ལགས། ད་གཙོ་བོ་ང་གིས་ནཱ་ལུ་ཞུ་མི་འདི་ཨ་ནི་ལགས། ད་ང་བཅས་ཀྱིས་ཨིན་ཅི་མིན་ཅི་བིས་ཀུཊ་ཨ་ནི་ར་ཟ་དགོ་ཟེར་མེན་ལགས། ད་རུང་ཡང་རྫོང་ཁག་ནང་ལས་འབད་བ་ཅིན་ཡ་ད་ནངས་པ་ང་བཅས་ཡང་མི་ཊིང་ཡོད། ང་ལུ་ཁྱོད་ཀྱི་ཁ་ཐུག་ལས་བིས་ཀུཊ་ཁ་ཟས་མ་འདྲཝ་ཨ་ནེམ་ཅིག་ཧམ་པ་ཨ་ནེམ་ཅིག་བཟོ་དགོ་པས་ཟེར་ཁོང་གིས་ཡར་ལས་མར་ང་བཅས་ལུ་ཀོལ་རྐྱབ་ཅི། ང་བཅས་ཀྱིས་ནཱ་ལས་དུས་ཐོག་ལས་ར་ཕྱི་རུ་འབད་རུང་ང་བཅས་ཀྱིས་བཟོ་སྟེ་གི་སྦེ་ཨའི་ཊམ་བཞི་དགོ་པས་ན་ལྔ་དགོ་པས་ན་ཌི་ཛའིན་ག་བཟུམ་དགོ་པས་ན་ད་ང་བཅས་ནཱ་ལས་འབད་ཚུགས་ཟེར་ཞུ་དོ། ད་མཇུག་ར་འབྲུག་མི་ཡོངས་ག་ར་གིས་ད་ང་བཅས་ར་གི་འབྲུག་ཨོར་ག་ནིག་བིས་ཀུཊ་འདི་ཏེ་བཞེས་ནི་འདི་ཐུགས་ལས་ཡལ་མ་སོང་ཟེར་ཞུ་དོ་ལགས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཏེ་ང་བཅས་ར་ད་གཙོ་བོ་ར་ཏེ་འབྲུག་ཨོར་ག་ནིག་བིས་ཀུཊ་ཟེར་ཏེ་ང་བཅས་ར་ནང་འཁོད་ནང་ལས་ཏེ་འབྲུག་རྒྱལ་ཁབ་ནང་འཁོད་ནང་ལས་བཟོ་བའི་གི་ད་ཁ་ཟས་ཀྱི་རིགས་འདི་ཚུ་ད་རིས་ནཱ་ཏེ་བཟོ་དོ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་ཏེ་ཁོང་གིས་ཁ་ཟས་འདི་ཚུ་ག་དེ་སྦེ་བཟོ་དོ་ག། ཏེ་གཙང་སྦྲ་དང་ལྡན་པའི་ག་དེ་སྦེ་བཟོ་དོ་ག། ཅ་ཆས་འདི་ཚུ་ཡང་ཁོང་གི་ཁ་ཐུག་ལས་ག་དེ་སྦེ་བཟོ་སྟེ་གི་སྦེ་འདི་ནང་ལུ་ཏེ་ད་རིས་ཁ་ཟས་འདི་ཚུ་ག་དེ་སྦེ་བཟོ་དོ་ག་ང་བཅས་ནཱ་ལས་མར་ཏེ་ཕུལ་འོང་ཟེར་ཞུ་ནི་ཨིན་ལགས། ལགས་སོ། སྐུ་གཟུགས་བཟང་པོ་ལགས། ད་ང་བཅས་ར་གི་འབྲུག་ཨོར་ག་ནིག་བིས་ཀུཊ་ནང་ལུ་ད་ག་ཅི་དང་ག་ཅི་བླུག་དོ་སྨོ་ཟེར་འབྲུག་མི་ཡོངས་ཀྱི་སེམས་ཁར་ལུ་མནོ་བ་ཅིན་ང་གིས་ནཱ་ལས་མར་ཁ་གསལ་སྦེ་ཞུ་གེ་ཟེར་ཞུ་དོ་ལགས། ད་ཨ་ནི་འདི་ཀར་ཨིན་ཟེར་ཞུ་དོ་ལགས། ང་བཅས་ར་འབྲུག་རྒྱལ་ཁབ་ལས་ཐོན་མི་གི་ཀར་འདི་ཨ་ནི་སྦེ་འོངམ་ཨིན་ཟེར་ཞུ་དོ་ལགས། ང་བཅས་ཁོང་ལས་ལེནམ་ད་ལུ། ད་ཨ་ནི་འདི་ང་བཅས་ཀྱིས་ཡར་ཨོ་ཝན་ནང་བཙུགས་ཞིནམ་ད་གནམ་མེད་ས་མེད་ཧིཊ་མི་འབད་ལགས། ཨ་ཙི་ཧིཊ་མ་པ་ཨ་ནི་འབདཝ་ཨིན་ལགས། ཧིཊ་ཨ་ཙི་ཅིག་འབད་འབད་འབད། ད་དེ་ལས་ང་བཅས་ཀྱིས་ཨ་ནི་འདི་འབག་སྟེ་ཨ་ནཱ་མི་ཤིན་ཨ་ནཱ་ཡོད་ལགས། ཨ་ནི་མི་ཤིན་ནང་བླུག་འོང་ཟེར་ཞུ་དོ་ལགས། ད་ནཱ་བུ་ཚར་གཅིག་གཟིགས་མས་ལགས། ལགས། ད་ཨ་ནི་འདི་ཀར་འདི་ང་བཅས་ཀྱིས་ཨ་ནི་འཕྲུལ་ནང་ལུ་བླུགས་ཞིནམ་ད་ལུ་ད་ང་བཅས་ཀྱིས་ཨ་ནི་ཕྱེ་སྦེ་འཐག་འོང་ཟེར་ཞུ་དོ་ལགས། ད་ཨ་ནི་ང་བཅས་ཀྱིས་ཕྱེ་སྦེ་ཡར་སོ་ཡི་ཟེར་ཞུ་དོ་ལགས་ནཱ་ལགས། ཀར་འདི་ཕྱེ་སྦེ་ཡར་སོ་ཡི་ཟེར་ཞུ། ད་ཨ་ནི་འདི་ཕྱེ་འདི་ད་ད་རུང་ཨ་ནི་རྐྱངམ་ཅིག་མེན་ཟེར་ཞུ་དོ་ལགས། ད་ང་བཅས་ཀྱིས་ཨ་ནི་བཟུམ་སྦེ་སྦེ་ད་ནཱ་ཆུམ་ལགས། ཨ་ནི་ཆུམ་འདི་ཨ་ནི་སྦེ་བླུག་འོང་ཟེར་ཞུ་དོ་ལགས། མ་པ་ཨ་ནི་ང་བཅས་ཀྱིས་ཨ་ནི་སླ་བསྲེ་རུང་བཏུབ་ལགས། སླ་བསྲེ་བླུག་རུང་བཏུབ། སོ་སོ་སྦེ་འབད་རུང་བཏུབ་ལགས། ད་ང་བཅས་ཀྱིས་ཨ་ནི་སླ་བསྲེ་སྦེ་བླུག་སྟེ་འབད་རུང་ཏེ་མར་ལས་ཕྱེ་སྦེ་ཐོན་འོང་ལགས། ད་ཨ་ནི་ཕྱེ་འདི་ང་བཅས་ཀྱིས་ད་ཆུམ་གྱི་ཕྱེ་འབད་རུང་ཀར་གྱི་ཕྱེ་འབད་རུང་ཕྱེ་འདི་ཅོག་ར་འཐད་ཟེར་ཞུ་དོ་ལགས། ཕྱེ་འདི་ཅོག་ར་འཐད་ཟེར་ཞུ་དོ་ལགས། ད་ཨ་ནི་ཆུམ་གྱི་ཕྱེ་འབད་རུང་ལགས་ནཱ་ལུ་ཨ་ནི་ནཱ་བླུག་ཅི། ད་ཨ་ནི་ཆུམ་གྱི་ཕྱེ་སྦེ་ར་སྡོད་འོང་ཟེར་ཞུ་དོ་ལགས། ད་ཆུམ་འདི་ད་ཅི་ཀར་ཅོག་ར་འཐདཔ་སྦེ་ཕྱེ་སྦེ་འཐག་དོ་ལགས་ང་བཅས་ཀྱིས། ད་ཨ་ནི་ཕྱེ་གུ་འགྱུར་ཚརཝ་ཅིག་ད་ཨ་ནི་བཟུམ་སྦེ་འགྱུར་འོང་ལགས། པའུ་ཌར་སྦེ་ལགས་ནཱ་ལགས། ང་བཅས་ཀྱིས་མའི་དཱ་བཟུམ་སྦེ་སྦེ་མིགསི་སྦེ་སྦེ། ཨ་ནི་ཅི་ནི་འདི་ང་བཅས་ཀྱིས་ཕྱེ་སྦེ་བཟོ་དགོ་ཟེར་ཞུ་དོ་ལགས་ནཱ། ཁོ་ཤུ་གར་ཨིན་ལགས། དེ་འབདཝ་ད་ང་བཅས་ཀྱིས་པའུ་ཌར་སྦེ་བཟོ་དགོ་ལགས། ད་ཨ་ནི་འདི་ཚུ་ང་བཅས་ཀྱིས་ནཱ་ལུ་རེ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 ་སྦེ་ལགས། ཀེ་ཇི་ཁར་བཏབ་སྟེ་གི་སྦེ་ཨ་ནཱ་བླུག་དགོ་ལགས། ད་ཨ་ནཱ་ཡོད་མི་གི་ཅ་ཆས་ཨ་ནཱ་ཡོད་མི་ཅ་ཆས་འདི་ཚུ་ཨ་ནཱ་ལུ་མ་ཚངམ་པ་ཅིན་འདི་ ཨ་ནི་གི་མེ་ཤིན་འདི་གིས་ཌོབ་མར་འཐེན་མི་བཏུབ་ལགས། ཁབ་རྫས་མར་འཐེན་མི་བཏུབ་ལགས། དཀའ་ངལ་ཅིག་ཨ་ནི་ཡོད་པས་ལགས། ད་དེ་ནང་ལུ་ང་བཅས་རང་ལུ་ད་བླུག་མི་བཏུབ་ལགས། ཨའི་ཊེམ་ག་ར་བླུག་ཁུ་ནང་བླུག་མི་གི་ཐོབ་ཐང་འདི་ག་ར་བླུག་དགོ་ལགས་ཨ་ནཱ་ལུ། ད་ཨ་ནཱ་ལུ་ག་ར་ཁོ་ང་བཅས་ཀྱི་ད་ཨ་ནི་ད་ཅི་དཀར་ཕྱེ་འཐག་འཐག་མི་གི་འདི་ཚུ་ང་བཅས་ཀྱིས་ཀེ་ཇི་2་བླུག་པ་ཅིན་དེ་ལས་འདི་ནང་ལུ་ཅི་ནི་ཨ་ནི་པའུ་ཌར་བཟོ་མི་གི་ག་རམ་200། ཏེ་འདི་བཟུམ་སྦེ་ཨ་ནི་སོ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 ་ང་བཅས་ཨ་ཙི་རེ་ཨ་ཙི་རེ་ཨ་ཙི་རེ་ག་ར་ཚོམ་སྦེ་བླུགས་ཏེ་གི་སྦེ་ཏེ་ཨ་ནཱ་ལུ་ཀྲིམ་བཟོ་དགོ་ལགས། ཨ་ནི་གྷི་ཨིན་ལགས། གྷི། གྷི་ཟེར་མི་འདི་ང་བཅས་ཀྱིས་ཨ་ནི་མར་དང་ཨ་ནི་བོའིལ་འབད་འབད་འབད་དེ་ལས་ཨ་ཙི་ཅིག་ཨ་ནི་ང་བཅས་ཕི་རིཇ་ནང་བཙུགས་བཞག་སྟེ་ལགས། ཁོ་ཨ་ནི་ཧབ་ཏ་གཅིག་གི་རྒྱབ་ལས་ཏེ་ཨ་ནི་གྷི་ཨ་ནི་བཟུམ་སྦེ་ཐོན་འོང་ལགས། ད་ཨ་ནི་ཀྲིམ་འདི་ཨ་ནི་ཀྲིམ་བཟོ་ནི་གི་དོན་ལས་ཨ་ནི་སྦེ་དགོ་ལགས། ད་མིགསི་འབད་འོང་ལགས་ཨ་ནི་སྦེ། ད་ཧེ་མ་ར་ཨ་ནི་ཅིག་ཨ་ནི་མའི་དཱ་འདི་ཚུ་ག་ནི་ཡང་མི་བླུག་ལགས་ཨ་ནཱ་ལུ། ད་ཧེ་མ་ར་ཨ་ནི་ད་ཅི་བླུག་མི་གི་རྫས་འདི་ག་ར་ཚོམ་ཅིག་ད་ཁོ་ཀྲིམ་སྦེ་བཟོ་དགོ་ལགས་ཁོ། ཁོ་ཨ་ཙི་ཀྲིམ་སྦེ་བཟོ་དགོ་ལགས་ཨ་ནི་འདི། ད་ད་ཅི་གི་ཨ་ནི་ཅི་ནི་གི་པའུ་ཌར་འདི་ཚུ་ག་ར་ཨ་ནཱ་བླུག། མར་འདི་ཨ་ནཱ་བླུག། ཡོདཔ་ཅིག་ར་ཨ་ནི་ཁོ་ཊེམ་ནང་ལུ་ཀྲིམ་སྦེ་ཐོན་ཡོད་པ་ལགས། ཨ་ནཱ་ད་ཀྲིམ་འགྱུར་དོ་པ་ལགས། ལགས་སོ་ལགས། ད་ང་བཅས་ཀྱི་ཨ་ནི་བིས་ཀུཊ་གི་སའིཛ་ལགས། ད་ཨ་ནཱ་ལས་འབད་བ་ཅིན་ང་བཅས་ཨ་ནི་གྱངས་ཁ་རྐྱབ་ཅི། ད་ཨ་ནི་ལམ་བར་འདི་འབད་བ་ཅིན་འདི་ང་བཅས་ཀྱི་གྱངས་ཁ་ལགས། བིས་ཀུཊ་པི་སེསི་ག་དེམ་ཅིག་དགོ་ནི་ན། ད་ཨ་ནཱ་165 ད་ང་བཅས་ཀྱི་ཊེ་སྦོམ་ཡོད་པ་ཅིན་འདི་200 ཚུན་ཚོད་བཀལ་བཏུབ་ལགས། ད་165 ནང་ཨ་ནི་བཀལ་ཚརཝ་ཅིག། ད་ཨ་ནི་ད་ཅི་གི་ང་བཅས་ཀྱིས་ཕར་ག་ར་ཨ་ཕི་ནང་ལུ་བླུགས། མེ་ཤིན་ནང་བླུགས། ག་ར་མིགསི་འབད་ཚརཝ་ཅིག། ད་སོ་ང་བཅས་ཀྱིས་ཨ་ནཱ་ལུ་ཨ་ནི་མེ་ཤིན་ནང་ན་བླུག་དགོ་ལགས། ཨ་ནཱ་བླུགསཔ་ཅིག་ད་ང་བཅས་ཀྱིས་ནཱ་ལས་མེ་ཤིན་འདི་ཨོན་འབད། ད་ཕར་ལས་ཊེ་གཏོགས་ནི་གི་ནི། ཕར་ལས་ཚུར་གཏོགས་ནི་ཊེ། ད་ང་བཅས་ཀྱིས་ད་ཨ་ནི་ཨོ་ཝན་ནང་ལུ་ཕར་བཙུགས་ཚརཝ་ཅིག་ཕར་གྱི་བིས་ཀུཊ་འདི་ཚརཝ་ཅིག་ཕར་ལས་ཚུར་ནཱ་བཏོན་འོང་ཟེར་ཞུ་དོ་ལགས། ད་ཕར་ལས་ཀྱི་ཨ་ནི་འབདཝ་ལས་བིས་ཀུཊ་འདི་བཟོ་ཚར་ལགས། ད་བིས་ཀུཊ་འདི་བཟོ་ཚརཝ་ཅིག་ང་བཅས་ཀྱིས་བིས་ཀུཊ་འདི་ཡར་ཐོག་ཁར་བཞག་འོང་ལགས། ཨ་ཙི་ཅིག་གུ་ཁེམ་ཐོན་བཅུག་དགོ་ལགས། ཨ་ནཱ་བཞག་འོང་ཟེར་ཞུ་དོ་ལགས། ད་ཨ་ནི་པེཀ་རྐྱབ་ནི་འགོ་བཙུགས་འོང་ལགས་ང་བཅས་ཀྱིས། ད་པེཀ་རྐྱབ་ཚརཝ་ཅིག། ནང་ཁོངས་ནང་གི་པེཀ་རྐྱབ་ཚརཝ་ཅིག་ཨ་ནི་སྦེ་སྡོད་འོང་ཟེར་ཞུ་དོ་ལགས། ད་བཟོ་རྣམ་འདི་ཨ་ནི་སྦེ་སྡོད་འོང་ཟེར། ཨ་ནི་སྦེ་སྡོད་འོང་ལགས། ནང་ཁོངས་ནང་གི་ཨ་ནི་སྦེ། ད་དེ་ལས་ང་བཅས་ཀྱིས་ཨ་ནི་ནང་ཁོངས་ནང་བཙུགས་འོང་ཟེར་ཞུ་དོ་ལགས། ནང་ཁོངས་ནང་བཙུགསཔ་ཅིག། དེ་ལས་ཨ་ནཱ་ལས་ཏེ་ང་བཅས་ར་གི་འབྲུག་ཨོར་གེ་ནིཀ་བིས་ཀུཊ་ལགས། ཨ་ནི་སྦེ་འགྱོ་འོང་ཟེར་ཞུ་དོ་ལགས། ཏེ་མ་པ་བཟོ་རྣམ་འདི་ཅོག་ར་འཐད་ལགས། ཤུ་གར་ཕི་རི་དང་འདི་ཚུ་འདི་ང་བཅས་ཀྱི་རྫས་སྦྱོར་ཅོག་ཅིག་མ་འདྲཝ་མེད། ཏེ་བཟོ་ཐངས་འདི་ཅོག་ར་འཐད་ཟེར་ཞུ་དོ་ལགས།